ལགས་སོ། ང་བཅས་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ག་ར་ལེགས་ཤོམ་སྦེ་ར་བཞུགས་ཏེ་འོང་མནོ་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་ལས་ད་རིས་ནཱ་བུ་ལུ་ང་གིས་གློག་བརྙན་ཅིག་དང་འབྲེལ་བའི་གི་ཐོག་ལས་གསལ་བཤད་ཅིག་ཞུ་ནི་སྦེ་དེ་སྦེ་བཅར་ཡི་ཟེར་ཞུ་ནི་ཨིན། ད་གློག་བརྙན་འདི་ཨ་ནི་ཨིན་ལགས། ནཱ་བུ་ཚར་གཅིག་གཟིགས་ཤིག། ད་ཨ་ནི་གློག་བརྙན་འདི་ད་རིས་ཁམས་ཅིག་ཁར་ལུ་ད་ང་བཅས་ཕེསི་བུཀ་ནང་ལས་ཕར་གནམ་མེད་ས་མེད་ཀྱི་ཨིང་སྐད་ནང་འབད་བ་ཅིན་བའི་རལ་གནམ་མེད་ས་མེད་ཀྱི་ཁྱབ་སྤེལ་དེ་སྦེ་འགྱོ་སྟེ་གི་ཡོད། དེ་ལས་བརྟེན་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ན་ལུ་ཡང་ད་ཨ་ནི་གློག་བརྙན་འདི་གནམ་མེད་ས་མེད་ཀྱི་ཁྱབ་སྤེལ་འགྱོ་ཞིནམ་ལས་ད་ང་བཅས་ནང་པའི་གི་ཆོས་ལུ་ཡང་དད་པ་དང་ཡིད་ཆེས་ཡོད་མི་གི་ང་བཅས་ར་འབྲུག་གི་མི་སེར་ཆ་ཁྱབ་ཀྱི་ཐུགས་ཁ་ལུ་ཡང་མ་བདེ་བ་ཏེ་དེ་སྦེ་བཟོ་སྟེ་ཡོདཔ་ཡང་ང་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ང་ནང་པ་སངས་རྒྱས་པའི་གི་ཆོས་ལུ་ཡང་ཐོས་བསམ་འབད་དེ་གི་སྡོད་མི་ཅིག་ཨིནམ་ལུ་བརྟེན་ཏེ་གི་སྦེ་ཏེ་ང་གིས་དེ་ཚུ་གི་ཐོག་ལུ་ཏེ་ནཱ་བུ་ལུ་གོ་བརྡ་ཅིག་སྤྲོད་པ་ཅིན་ཅིག་འབད་བ་ཅིན་ནཱ་བུ་གི་ཐུགས་ལུ་ཡང་སྟབས་མ་བདེ་བ་ཐུགས་མ་བདེ་བ་ཡོད་མི་དེ་ལུ་ཡང་ཕན་ཐོགས་དུམ་གྲ་ཅིག་འབྱུང་མནོ་བའི་གི་རེ་བ་ཅིག་བསྐྱེད་ཞིནམ་ལས་ད་རིས་དེ་དང་འབྲེལ་བའི་གི་ཐོག་ལས་བསམ་ཚུལ་ཅིག་མར་ཞུ་ནི་ཨིན་ཟེར་ཞུ་དོ། ད་ཨ་ནི་གློག་བརྙན་བཟོ་མི་དེ་ང་གིས་ལེགས་ཤོམ་སྦེ་ར་ཤེས། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་སྤྲུལ་སྐུ་ཅིག་ཨིན། ཏེ་ད་རིས་ནངས་པ་འབད་བ་ཅིན་ད་སྤྲུལ་སྐུ་ལས་ལོག་ཞིནམ་ལས་ཏེ་ས་གནས་འབད་བ་ཅིན་ཕར་ཡུ་ཨེསི་ལས་ཕར་ཏེ་དེ་སྦེ་སྡོདཔ་ཨིན། ཏེ་ཁོ་ར་གི་མཚན་ལུ་འབད་བ་ཅིན་ཏེ་སྤྲུལ་སྐུ་ཨོ་རྒྱན་ཆོས་ཀྱི་ཉི་མ་ཟེར། ཏེ་ཧེ་མ་ཕྱག་དཔེ་གཟིགས་ས་འབད་བ་ཅིན་ཏེ་མའི་སུར་རྣམ་གྲོལ་གླིང་ལུ་ཕྱག་དཔེ་གཟིགས་ཟེརཝ་ཨིན། ཏེ་ཁོང་གི་ཀི་དེབ་ཅིག་ཡོད་ལགས། དེ་ལས་ཤུལ་མ་ག་དེ་སྦེ་འབད་ག་མ་ཤེས། ཏེ་ཨིན་རུང་ཡང་ནང་པ་སངས་རྒྱས་པའི་གི་ཆོས་ལུ་ཡང་དད་པ་ལོག། ཁོ་ར་གི་རྒྱུད་ཀྱི་ལྟ་བ་དེ་ལོག་པའི་གི་ཤུལ་ལས་ནང་པ་སངས་རྒྱས་པའི་གི་ཆོས་ལུ་ཡང་དགག་པ་དང་དེ་བཟུམ་སྦེ་གི་ད་རིས་ནངས་པའི་གི་བླ་སྤྲུལ་མཁན་སྤྲུལ་དེ་ཚུ་ལུ་ཡང་དགག་པ་རབ་དང་རིམ་པ་ལེ་ཤ་ཅིག་དེ་སྦེ་གནང་སྟེ་གི་ཡོད། ཏེ་ཁོ་ར་བཟུམ་ཅིག་འབད་བ་ཅིན་སློབ་སྦྱོང་ཤེས་ཡོན་ནང་པའི་གི་གཞུང་ལུ་ཡང་ཚད་ལྡན་ཡོད་པའི་གི་མི་ངོམ་ཅིག་ར་ཨིན་ཟེར་དེ་སྦེ་ཞུ་ནི། ཨིན་རུང་ཡང་ང་བཅས་རའི་རྒྱུད་ཀྱི་ལྟ་བ་ཟེར་ན་ཡང་འདྲ་རང་སེམས་རང་གི་ངོ་དེ་མ་འཕྲོད་དོ་བཟུམ་ཅིག་འབད་བ་ཅིན་ལྟ་བ་དེ་ལོག་སྦེ་འགྱོཝ་ད་ལུ་ད་ཨ་ནི་བཟུམ་སྦེ་འགྱོ་ནི་ལུ་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། ད་ཁོ་ལྟ་བ་ངོ་མ་སྦེ་ལོག་ཅི་ག་ཡང་ཅིན་ནང་པ་སངས་རྒྱས་པའི་གི་རྗེས་སུ་འཇུག་མི་དེ་ཚུ་གིས་ད་སངས་རྒྱས་ཀྱི་ཆོས་ལུ་ཡང་དད་པ་དང་ཡིད་ཆེས་བདག་འཛིན་ག་དེ་སྦེ་འདུག་ག། ད་དེ་ཚུ་བལྟ་ནི་གི་དོན་ལུ་དེ་སྦེ་མཛད་དོ་འོང་ག་ཞུ་ནི་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གང་ལྟར་ད་རིས་ཞུ་ནི་གི་དམིགས་ཡུལ་ངོ་མ་དེ་ད་ཨ་ནི་བཟུམ་གྱི་གློག་བརྙན་རང་གི་དད་པ་སྐྱེ་ས་གི་བླ་མ་རང་གི་དད་པ་སྐྱེ་ས་གི་སྟོན་པ་ད་ཨ་ནི་བཟུམ་དང་འབྲེལ་བའི་གི་ཐོག་ལས་གློག་བརྙན་དེ་བཟུམ་མཐོངམ་ད་ལུ་ད་ནཱ་བུ་གི་ཐུགས་ཁ་ལུ་མ་བདེ་བ་སྦེ་དེ་སྦེ་ཆགས་ཏེ་འོང་། དེ་ལས་བརྟེན་ཏེ་གི་སྦེ་ཁོ་ལུ་ཁ་བཏང་ནི་ལ་སོགས་པ། ད་ལྷག་པར་དུ་ང་བཅས་ཀྱི་འབྲུག་ལུ་ག་ཅི་ཡོད་ཟེར་བ་ཅིན་དེ་འཕྲོ་ལས་ར་ཆོས་སྐྱོང་སྲུང་མ་གི་ལོ་རྒྱུས་མཚན་དེ་ཚུ་ནཱ་འབོ་ཞིནམ་ལས་ཁོ་དཔལ་ཡེ་ཤེས་མགོན་པོ་གི་སྙིང་ཁྲག་དམར་པོ་བཞེས་ཤིག་ཟེར་བ་དང་དེ་ལས་ཁ་ལས་ཁྲག་སྐྱུག་སྣ་ལས་ཁྲག་སྐྱུག་སྟེ་གི་སྦེ་ཤི་བཅུག་ཟེར་བའི་གི་དམོད་བྱ་བ་ལ་སོགས་པ་ཨ་ནི་བཟུམ་གྱི་ཁ་ངན་ཚིག་ངན་ལེ་ཤ་ཅིག་འདུག་ནི་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་འདི་མ་པ་ལས་ར་འབད་མ་རུང་པ་ཅིག་ཨིན་ཟེར་ཞུ་ནི་ཨིན། ད་ཁོ་སངས་རྒྱས་བསྟན་པའི་གི་དགྲ་བོ་ཅིག་ཨིན་ཏེ་ཡར་སོངམ་འདྲ་བཟུམ་ཅིག་འབད་བ་ཅིན་ང་བཅས་ར་གི་ཆོས་སྐྱོང་སྲུང་མ་ཁོ་ར་ཚུ་གིས་ར་ལེགས་ཤོམ་སྦེ་མཁྱེན་ཏེ་འོང་ཟེར་ཞུ་ནི། དེ་འབདཝ་ད་ང་བཅས་ནང་པ་སངས་རྒྱས་པའི་གི་ཆོས་ལུ་ཡང་རྗེས་སུ་འཇུག་མི་གི་རྗེས་འབྲང་པ་ཚུ་གིས་གཞན་ལུ་འཚེ་བ་རྩ་དང་སྤུ་ལས་ར་འབད་མ་རུངམ་ཅིག་ཨིན་ཟེར་ཞུ་ནི་ལགས། ཕར་ལས་ཚུར་དགྲ་འཇམ་ཅིག་ག་དེ་སྦེ་ཐོན་ཡར་སོང་སྟེ་འབད་ས་ཅི་རུང་ཡང་འདྲ། རང་གི་དད་པ་བྱེད་པའི་གི་ཆོས་ལུགས་ལུ་ཡང་གནོད་པ་ག་དེ་སྦེ་རྐྱབ་སྟེ་འབད་ས་ཅི་རུང་ཡང་དེ་ལུ་ཕར་སྙིང་རྗེ་སྐྱེ་ནི་མ་གཏོགས་གཅིག་པོ་ལུ་དེ་ལུ་འཇམ་ཅིག་རྐྱབ་སྟེ་གི་སྦེ་ཁ་ངན་ཚིག་ངན་སྡུག་བསྔལ་འདི་ཚུ་དེ་སྦེ་འབད་བ་ཅིན་འབད་མི་ང་བཅས་ར་ཆ་ཁྱབ་ཀྱི་ནོར་འཁྲུལ་མ་གཏོགས་གཅིག་པོ་ལུ་ཕར་ལོགས་མ་གི་ནོར་འཁྲུལ་མེན་ཟེར་དེ་སྦེ་ཞུ་ནི། ཨ་ནི་འདི་དང་པ་ར་ནཱ་བུ་གིས་མཁྱེན་དགོ་ཟེར་ཞུ་ནི། དེ་ལས་གཅིག་འདི་ད་ཅི་ཞུ་དོ་བཟུམ་སྦེ་དེ་བཟུམ་འབད་མི་མཐོངམ་ད་ལུ་ཙིགཔ་ཟ་ཁོང་ཁྲོ་ཟ་དེ་ལས་ཚིག་ངན་དུང་ཚོ་འབད་ནི་མེན་པར་འབད་ཞིན་ན་ཨ་ནི་མི་ལུ་ཡང་ག་ཅི་འབད་དགོཔ་སྨོ་ཟེར་བ་ཅིན་སྙིང་རྗེ་སྐྱེ་དགོ་ཟེར་དེ་སྦེ་གསུངས་ཏེ་གི་ཡོད། དེ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། སྐུ་གཟུགས་མཆོད་རྟེན་དམ་ཆོས་ལ། འཕྱར་ཞིང་འཇིག་པར་བྱེད་པ་ཡང་། བདག་གིས་ཞེ་སྡང་མི་རིགས་ཏེ། སངས་རྒྱས་སོགས་ལ་གནོད་མི་མངའ། ཟེར་དེ་སྦེ་གསུངས་ཏེ་ཡོད་ལགས། ཨ་ནི་འབདཝ་ད་ལུ་ཧེ་མ་སྔོན་བྱོན་གྱི་སྐྱེས་བུ་དམ་པ་དེ་ཚུ་གིས་ དུས་རབས་21་གི་དུས་འདི་ནང་ལུ་ཨ་ནི་བཟུམ་གྱི་བྱ་བ་ངན་པ་འབད་མི་ལེ་ཤ་ཅིག་ཐོན་འོང་མནོ་བའི་གི་མངོན་ཤེས་ཀྱིས་གཟིགས་ཞིནམ་ལས་དེ་ལས་ཁོང་གིས་ང་བཅས་རྗེས་འབྲང་པ་འདི་ཚུ་ལུ་ཡང་སངས་རྒྱས་ཀྱི་ཆོས་ལུ་དད་པ་ཡོད་མི་རྗེས་སུ་འཇུག་མི་ཆ་ཁྱབ་ལུ་བསླབ་བྱ་ག་དེ་སྦེ་རྐྱབ་སྟེ་ཡོད་ལགས། ཨིན་པ། སྐུ་གཟུགས་མཆོད་རྟེན་དམ་ཆོས་ལ། ཆག་ཞིང་འཇིག་པར་བྱེད་པ་ཡང་། བདག་གི་ཞེ་སྡང་མི་རིགས་ཏེ། སངས་རྒྱས་སོགས་ལ་གནོད་མི་མངའ། ཟེར་དེ་སྦེ་གསུངས་ཏེ་ཡོད། ད་ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་གི་སངས་རྒྱས་བཅོམ་ལྡན་འདས་ཀྱི་སྐུ་གཟུགས་དང་དམ་ཆོས་གསུང་རབ་གླེགས་བམ་དང་མཆོད་རྟེན་དང་ཨ་ནི་འདི་ཚུ་མར་བཤིག་བཀྲུམ་ཨ་ནི་སྦེ་འབད་དེ་གི་འབད་ས་ཅི་རུང་ང་བཅས་ཆ་ཁྱབ་ཀྱིས་ཨ་ནི་ཚུ་གི་མི་ལུ་ཡང་ཞེ་སྡང་འབད་མི་རུང་ཟེར། དེ་གི་ཐོག་ལུ་ཡང་ང་བཅས་ཀྱིས་སྙིང་རྗེ་བསྐྱེད་དགོ་ཟེར། ག་ཅི་སྦེ་ཟེར་བ་ཅིན་དཔེར་ན་ཁོ་བཟུམ་ཅིག་གིས་སྦེ་སངས་རྒྱས་ཀྱི་སྐུ་གཟུགས་སྐུ་འདྲ་དང་མཆོད་རྟེན་དང་གསུང་རབ་གླེགས་བམ་འདི་ཚུ་ལུ་ཡང་མེ་སྲེག་བཏང་རུང་བཏང་མེ་བཏང་རུང་བཏང་དཀར་མེ་གི་དོ་བའི་གི་འོག་ལུ་བཙིར་རུང་བཙིར་ག་དེ་སྦེ་འབད་དེ་གི་འབད་ས་ཅི་རུང་སངས་རྒྱས་དཀོན་མཆོག་ཆོས་ཀྱི་དཀོན་མཆོག་དགེ་འདུན་དཀོན་མཆོག་འདི་ཚུ་ལུ་ཡང་གནོད་པ་རྩ་དང་སྤུ་ལས་ར་མེད། སངས་རྒྱས་སོགས་ལ་གནོད་མི་མངའ་ཟེར་དེ་སྦེ་གསུངས་ཏེ་ཡོད། ཨ་ནི་འབད་ནི་དེ་གིས་ཁོ་དང་ཁོ་འདྲ་བའི་གང་ཟག་གིས་ག་དེ་སྦེ་འབད་དེ་ཡར་སོང་སྟེ་འབད་ས་ཅི་རུང་སངས་རྒྱས་དཀོན་མཆོག་ཆོས་ཀྱི་དཀོན་མཆོག་དགེ་འདུན་གྱི་དཀོན་མཆོག་ལུ་གནོད་པ་རྩ་དང་སྤུ་ལས་ར་མེད། དེ་འབདཝ་ལུ་བརྟེན་ཏེ་ང་བཅས་འབྲུག་ལུ་བཞུགས་པའི་གི་ཆོས་དད་པ་སངས་རྒྱས་ཀྱི་ག་ཅི་ལོ་སངས་རྒྱས་ཀྱི་ཆོས་ལུ་ཡང་དད་པ་དང་ཡིད་ཆེས་ཡོད་མི་ཆ་ཁྱབ་ཀྱིས་དེ་གི་ཐུགས་ཁྲོས་གནང་མི་དགོ། སེམས་ཁ་ལུ་ཚ་གྱང་བཞེས་མི་དགོ་ཟེར་དེ་སྦེ་ཞུ་ནི། ལྷོད་ལྷོད་སྦེ་བཞུགས། དེའི་ཐོག་ཁ་ལུ་ལྷག་པར་དུ་ཁོ་ལུ་ཡང་བྱམས་པ་དང་སྙིང་རྗེ་བསྐྱེད། ད་ཨ་ནི་འབད་ནི་དེ་གིས་རྒྱལ་སྲས་ཆེན་པོ་ཞི་བ་ལྷ་གིས་ཧེ་མ་ལས་ར་ད་ཨ་ནི་སྦེ་གསུངས་བཞག་སྟེ་ཨ་ནི་འདི་ཚུ་ང་བཅས་ཀྱིས་སེམས་ཁར་བཞག་ཞིནམ་ལས་ཏེ་ཉམས་སུ་བླངས་པ་ཅིན་ཨ་ནི་བཟུམ་གྱི་དཀའ་ངལ་དང་ཕྱདཔ་ད་ལུ་ཕན་ཐོགས་འབྱུང་ནི་ཡོད་ཟེར། ལྷག་པར་དུ་ཡང་སྤྱོད་འཇུག་གི་ནང་ན་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་གང་ལ་གནོད་པ་བྱས་ཀྱང་དེ་བྲལ་བ། བདེ་བའི་འབྱུང་གནས་དེ་ལ་སྐྱབས་སུ་མཆི། ཟེར་དེ་སྦེ་གསུངས་ཏེ་ཡོད། ཨ་ནི་འབདཝ་ད་ལུ་དཔེར་ན་རང་བཟུམ་ཅིག་གིས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་དང་གཅིག་ཁར་ལུ་འབྲེལ་བ་ལེགས་ཤོམ་ཅིག་ཚུད་རུང་འདྲ་འབྲེལ་བ་ངན་པ་ཅིག་ཚུད་དེ་ཡར་སོང་སྟེ་འབད་ས་ཅི་རུང་ཡང་ཕན་པ་ཡོད་ཟེར། འབྲེལ་བ་ལེགས་ཤོམ་ཅིག་ཚུད་པ་ཅིན་ཨིན་ད་ཨིན། ཐ་ན་འབྲེལ་བ་ངན་པ་ཅིག་གི་དབང་དུ་ཚུད་ཡར་སོང་སྟེ་འབད་ས་ཅི་རུང་ཡང་ཨ་ནི་འབྲེལ་བ་ཚུད་མི་མི་དང་གཅིག་ཁར་ལུ་བདེ་བ་ཐོབ་ཨིན་ཟེར་དེ་སྦེ་གསུངས་ཏེ་ཡོད། ཨ་ནི་འབད་ནི་དེ་གིས་སངས་རྒྱས་དཀོན་མཆོག་ཆོས་ཀྱི་དཀོན་མཆོག་དགེ་འདུན་གྱི་དཀོན་མཆོག་འདི་ཚུ་ག་ར་བདེ་བའི་གི་འབྱུང་གནས་ཨིན། དེ་འབདཝ་ལུ་བརྟེན་ཏེ་གིས་སྦེ་དེ་ལུ་སྐྱབས་སུ་མཆི་ཟེར་གསུངས་ཏེ་གིས་འདུག་མེན་ན། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་སངས་རྒྱས་ཆོས་དགེ་འདུན་ཟེར་མི་འདི་ཚུ་བདེ་བའི་གི་འབྱུང་གནས་ཨིནམ་ལུ་བརྟེན་ཏེ་གིས་སྦེ་རང་གི་ཁ་ཐུག་ལས་གནོད་པ་ག་དེ་སྦེ་རྐྱབ་སྟེ་གིས་འབད་ས་ཅི་རུང་ཏེ་ད་སངས་རྒྱས་དཀོན་མཆོག་ཆོས་ཀྱི་དཀོན་མཆོག་དགེ་འདུན་དཀོན་མཆོག་ལུ་ཡང་གནོད་པ་རྩ་དང་སྤུ་ལས་མེད། ཏེ་རང་ལུ་ཚོགས་ངན་པ་བསགས་ནི་མ་གཏོགས་གཅིག་པུ་ལུ་ཕར་ལུ་གནོད་པ་ག་ནི་མེདཔ་ལུ་བརྟེན་ཏེ་གིས་སྦེ་ཆོས་དད་པ་མི་སེར་ཆ་ཁྱབ་འདྲོག་མི་དགོ། ཐུགས་ཕམ་མི་དགོ། གཙོ་བོ་དེ་ཨ་ནི་བཟུམ་མཐོངམ་ད་ལུ་རང་གི་རྒྱུད་ལུ་ཡོད་པའི་གི་དད་པ་དང་ཡིད་ཆེས་དང་ཨ་ནི་འདི་ཚུ་འགྱུར་བ་མེད་པའི་གི་ཐོག་ལས་སྦེ་རོགས་ཀྱིས་ག་དེ་སྦེ་སླབ་རུང་སླབ་ག་དེ་སྦེ་སླབ་རུང་ར་རང་གི་རྒྱུད་ལུ་ཡོད་པའི་གི་དད་པ་གོང་ནས་གོང་དུ་འཕེལ། སངས་རྒྱས་ཀྱི་ཆོས་ལུ་དད་པ་ཡིད་ཆེས་ལས་རྒྱུ་འབྲས་ལུ་བརྩི་བཀུར་ཐ་དམ་ཚིག་འདི་ཚུ་ལེགས་ཤོམ་སྦེ་བསྟེན་ཏེ་གིས་སྡོད་ནི་མ་གཏོགས་གཅིག་པུ་ལུ་རོགས་འབདཝ་མས་ཟེར་མནོ་སྟེ་རང་ཡང་འབད། རོགས་འབདཝ་མས་ཟེར་མནོ་སྟེ་རང་གིས་ཁ་བཏང་སྟེ་ཡར་སོང་པ་ཅིན་རང་གིས་ཏེ་ད་སངས་རྒྱས་ཀྱི་ཆོས་དང་འགལ་བ་དེ་སྦེ་འགྱོཝ་ཨིན། དེ་འབདཝ་ལུ་བརྟེན་ཏེ་རང་སངས་རྒྱས་ཀྱི་ཆོས་ལུ་ཡིད་ཆེས་དད་པ་ཡོད་མི་ཅིག་ཨིན་པ་ཅིན་ཨ་ནི་བཟུམ་གྱི་སྤྱོད་པ་མཐོངམ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་སྙིང་རྗེ་སྐྱེ་བཟོད་པ་སྒོམ་སྟེ་གིས་འབད་ནི་མ་གཏོགས་གཅིག་པུ་ལུ་དེ་ལུ་ཡང་ཚིག་ངན་བརྡུང་ཁ་ངན་བརྡུང་འོ་ཡ་སྨོད་ངན་པ་རྐྱབ་ད་ཨ་ནི་བཟུམ་གྱི་རིགས་འདི་རྩ་དང་སྤུ་ལས་ར་འབད་མ་རུང་བ་ཅིག་ཨིན་ཟེར་དེ་སྦེ་ཞུ་ནི། དེ་འབདཝ་ལུ་བརྟེན་ཏེ་ག་ར་གིས་ར་གློག་བརྙན་འདི་དང་འབྲེལ་ཞིནམ་ལས་ཏེ་ག་ར་གིས་ཐུགས་མ་ཕམ། ག་ར་ཐུགས་བདེ་ཏོག་ཏོ་ལྷོད་ལྷོད་སྦེ་དེ་སྦེ་བཞུགས་གནང་། དེ་གི་ཐོག་ལུ་ག་ར་གིས་ར་ཨ་ནི་གློག་བརྙན་འདི་ག་གིས་མཐོང་སྟེ་གིས་འབད་ས་ཅི་རུང་དེ་གི་ཐོག་ལུ་ཡང་བྱམས་པ་དང་སྙིང་རྗེ་ཁོ་ལུ་དམིགས་ཞིནམ་ལས་བྱམས་པ་དང་སྙིང་རྗེ་སྨོན་ལམ་རེ་བཏབ་གནང་། ཨའི་ཚེ་ད་ལྟ་ཁྱོད་སྤྲུལ་སྐུ་གི་སྐྱེ་བ་བླངས་ཏེ་འབད་ས་ཅི་རུང་རྒྱུད་ལུ་ལྟ་བ་ལོག་པ་ཡར་སོང་བ་ལུ་བརྟེན་ཏེ་གིས་སྦེ་ཚེ་ད་རེས་སངས་རྒྱས་ཀྱི་དཀོན་མཆོག་ཆོས་ཀྱི་དཀོན་མཆོག་དགེ་འདུན་དཀོན་མཆོག་སངས་རྒྱས་ཀྱི་ཆོས་ལུ་ཡང་དད་པ་ལོག་སྟེ་ལོག་སྟེ་ཡར་སོང་ནུག། མ་འོངས་པ་ནང་ལུ་དེ་སྦེ་མེན་པར་འབད་ཞིནམ་ལས་དེ་བ་དྲགཔ་ཅིག་འོང་ཚུགས་པའི་གི་སྨོན་ལམ་ཡོད་ཟེར་འབད་ཞིནམ་ལས་བྱམས་པ་དང་སྙིང་རྗེ་སྒོམ་སྟེ་གིས་སྦེ་དེ་སྦེ་མཛད་གནང་ཟེར་དེ་སྦེ་ཞུ་ནི། དེ་སྦེ་མཛད་མ་ཚུགས་ཏེ་འབད་ས་ཅི་རུང་བཏང་སྙོམས་བཞག་པའི་གི་ཐོག་ལས་སྦེ་ཁ་མ་བཏང་ཟེར་དེ་སྦེ་ཞུ་ནི། འོ་ཡ་ད་ཨ་ནི་འདི་ང་གིས་ད་རིས་ནཱ་བུ་ལུ་གློག་བརྙན་འདི་དང་འབྲེལ་བའི་ཐོག་ལས་རེ་སྐུལ་དང་གསལ་བཤད་ཟེར་བའི་ད་ཨ་ནི་འདི་ག་ར་གིས་ཨ་ནི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་། ད་ང་གིས་ཞུ་མི་འདི་ང་ར་གི་པུས་མོ་གུ་ལས་ཐུག་སྟེ་གིས་སྦེ་ཞུཝ་མེན། རྒྱལ་སྲས་ཆེན་པོ་ཞི་བ་ལྷ་གིས་སྤྱོད་འཇུག་གི་ནང་ལུ་གསུངས་བཞག་པའི་གི་གཞུང་གཞིར་བཞག་ཅིག་གི་ཐོག་ལས་འབད་ཞིནམ་ལས་ང་གིས་ནཱ་བུ་ལུ་གོ་བརྡ་ཕུལ་དོ་ཟེར་དེ་སྦེ་ཞུ་ནི། ད་ཨ་ནི་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། ད་རིས་ཞུ་ནི་ཚུ་ར་ཨ་ནེམ་ཅིག། བཀའ་དྲིན་ཆེ།